དྲི་བ་གསུམ་པ་འདི་བར་དོ་ཀྲོང་གི་འཐུས་མི་ལས་དྲི་བ་ཅིག་ཡོད་པའི་ཞུ་བ་འདུག། ཏེ་དྲི་བ་འདི་ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་ཨིན་པས། དྲི་བ་འདི་བཀོད་ད་ལགས། ལགས་ལགས། མི་རྗེ་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་ཏེ་ངེ་གི་དྲི་བ་འདི་ཏེ་ཕྱིར་ཚོང་གི་རྩིས་ཆད་ཏེ་ཊེཌ་ཌི་ཕི་སིཊ་ཟེར་ཞུཝ་ཨིན་པས། དེ་གི་སྐོར་ལས་ཨིན་ཟེར་ཞུ་ནི་སྦེ། དེ་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་སྤྱི་ལོ་2021ལུ་འབད་བ་ཅིན་ཏེ་ཚོང་འབྲེལ་གྱི་རྩིས་ཆད་འདི་ཊེཌ་ཌི་ཕི་སིཊ་འདི་ཏེ་དངུལ་ཀྲམ་ཐེར་འབུམ་32འདི་གནསཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ལོ་གཅིག་གི་ཤུལ་ལས་ཏེ་སྤྱི་ལོ་2022ལུ་འབད་བ་ཅིན་ཏེ་དངུལ་ཀྲམ་ཐེར་འབུམ་62མ་ལམ་ཅིག་འབད་བ་ཅིན་ཏེ་ཡར་སེང་ཡར་སོ་ནུག། ཏེ་ཡར་སེང་འདི་ལོག་ལྟབ་སྦེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་བརྒྱ་ཆ་ལས་བརྒྱ་ཆ་འབད་བ་ཅིན་ཏེ་ཚོང་འབྲེལ་གྱི་རྩིས་ཆད་འདི་ཊེཌ་ཌི་ཕི་སིཊ་འདི་ཨ་ནེ་སྦེ་ཐོནམ་ཨིན་པས། ཏེ་ཨ་ནེ་སྦེ་ག་དེ་སྦེ་ཐོན་ཐོནམ་ཨིན་ན་གི་ཏེ་གནད་དོན་ཡང་ཏེ་ཞིབ་འཚོལ་ཆུང་ཀུ་ཅིག་འབད་བལྟཝ་ད་དེ་ཡང་ཏེ་ནང་འདྲེན་གྱི་རྩིས་ཆད་འདི་ཏེ་བརྒྱ་ཆ་ལས་ཏེ་31ལྷག་ཙམ་ཅིག་ཏེ་ཡར་སེང་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཕྱིར་ཚོང་གི་གནས་ཚད་འདི་ཏེ་ཧ་ལས་སི་སི་འབད་བ་ཅིན་ཏེ་དངུལ་ཀྲམ་ས་ཡ་1000་120ཏེ་མར་ཕབ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་ཏེ་ནད་ཡམས་ཀྱི་སྐབས་ལུ་ཏེ་ཕྱིར་ཚོང་འབད་མི་ཡང་ཏེ་མར་ཉམས་འགྱོཝ་ཨིན་པས། དེ་གིས་ཏེ་སྒེར་སྡེ་དང་ཏེ་ནང་འཁོད་ཀྱི་ཚོང་འབྲེལ་ཏེ་ལེགས་ཤོམ་མ་འགྱོ་བའི་གི་རྟགས་མཚན་སྟོནམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་ལོ་གྲངས་བཞིན་དུ་འབད་བ་ཅིན་ཏེ་ཕྱིར་ཚོང་འདི་མར་ཕབ་འགྱོ་སྟེ་ནང་འདྲེན་འདི་ཡར་སེང་འགྱོ་སྟེ་ཨ་ནེ་སྦེ་སྡོད་པ་ཅིན་ཏེ་འདི་གིས་དུས་དང་དུས་སུ་འབད་བ་ཅིན་ཏེ་ཚོང་འབྲེལ་གྱི་རྩིས་ཆད་འདི་ལེགས་སྒྱུར་སྦེ་མ་མཛད་པ་ཅིན་ཏེ་འདི་གི་བྱེམ་འདི་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་ནང་ཡང་ཏེ་ཉེར་མཁོ་བའི་གི་ནང་འདྲེན་ཨེ་སེན་ཤལ་ཨིམ་པོརཊ་ཟེར་སླབ་ཨིན་པས། ཏེ་ཉུང་ཤོས་ར་ལོ་གཅིག་ལངམ་འབད་བ་ཅིན་ཏེ་བཤགས་དགོ་པའི་གི་ཏེ་དགོངས་དོན་ཨིན་པས། འདི་དང་ཡང་ཏེ་འགལ་བ་འགྱོ་ནི་གི་ཉེན་ཁ་འདི་ཏེ་ཨ་ནེ་སྦེ་འགྱོཝ་ཨིན་པས། ཏེ་ང་བཅས་ར་ཕྱི་དངུལ་གྱི་གསོག་འཇོག་གི་མ་དངུལ་ཡང་ཏེ་འཆར་དངུལ་གྱི་ནང་ཏེ་ཧིང་སངས་སངས་འབད་བ་ཅིན་ཏེ་མར་ཕབ་འགྱོ་འགྱོཝ་གི་ཏེ་སྙན་ཞུ་ཡང་ཏེ་མཇལ་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ངེ་གི་དྲི་བ་འདི་ཏེ་ཧེ་མ་གི་ལོ་འདི་ནད་ཡམས་ནང་ཏེ་ཕྱིར་ཚོང་འབད་ཚུགས་པའི་གི་ཏེ་ཚོང་འབྲེལ་འདི་ཏེ་འཐབ་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། དེ་ལས་གཞུང་གི་ཁ་ཐུག་ལས་འདི་ཏེ་ཕྱིར་ཚོང་གི་ཁྱད་པར་འདི་ཏེ་ཊེཌ་ཌི་ཕི་སིཊ་འདི་མར་ཕབ་འབད་ནི་གི་དོན་ལས་སྲིད་བྱུས་དང་ཐབས་ཤེས་ཏེ་ག་ཅི་ར་སྒྲིག་སྟེ་ཡོད་ག་ཏེ་ཚོགས་མང་ལུ་ཞུ་དགོ་པའི་གི་དྲི་བ་ཨིན་ཟེར་ཞུ་ནི་སྦེ། བཀའ་དྲིན་ཆེ།